ཡ་སྐུ་གཟུགས་བཟང་པོ་ལགས་ག་ར་ལུ། ད་ད་རིས་འབད་བ་ཅིན་ང་གིས་ཨི་ལིབསི་གི་སྐོར་ལས་ཞུ་ནི་མས། ད་བཏུབ་ག་ལགས། ཨི་ལིབསི་གི་སྐོར་ལས། ད་ཨི་ལིབསི་གིས་ང་བཅས་ལུ་ད་བིཛ་ནེསི་མེཐསི་ལུ་ཨིན་རུང་འདྲ། ད་བིཛ་ནེསི་མེཐསི་མེན་པར་ཨ་ནི་སའེནསི་གི་ཨ་ལུ་མེ་ཐེ་མེ་ཊིཀསི་ད་མི་ཨིན་རུང་འདྲ། ཀུ་ཨེཤཱན་རེ་རེ་འདི་མ་པ་ལས་ཐོན་འོང་ཟེར་ཞུ་དོ། ད་ཨི་ལིབསི་ལུ་ཡང་ཁག་གཉིས་སྦེ་ཡོད། ཧོ་རི་ཛོན་ཊལ་ཨི་ལིབསི་དང་ཝར་ཊི་ཀལ་ཨི་ལིབསི་ཟེར་སླབ་པས། བཏུབ་ག་ལགས། ཧོ་རི་ཛོན་ཊལ་དང་ཝར་ཊི་ཀལ་སྦེ་ཡོད་ལགས། Horizontal and vertical སྦེ་ཡོད། བཏུབ་ག་ལགས། ཝར་ཊི་ཀལ་ཨི་ལིབསི་སྦེ་ཡོད། ཁག་གཉིས་སྦེ་ཡོད་ལགས། ད་ད་རིས་ང་གིས་ཏེ་དེ་ཚེ་ལས་ར་མ་པ་དག་པ་ཅིག་ལུ་དོགས་པ་འདུག་ལགས། ད་ཨ་ནི་ཀོ་ནིག་སེཀ་ཤཱན་གྱི་སྐོར་ལས་ཨ་ཙི་སླབ་གནང་ཟེར། ད་ཨ་ནི་ད་རིས་ང་གིས་ཞུ་མི་འདི་སེམས་ཁར་བསྐྱེད་དེ་གི་སྦེ་ལྷབ་པ་ཅིན་འཇམ་ལགས། ད་ད་རིས་ང་གིས་ཧོ་རི་ཛོན་ཊལ་ཨི་ལིབསི་སྨོ་ལགས། ཧོ་རི་ཛོན་ཊལ་ཨི་ལིབསི་གི་སྐོར་ལས་དུམ་གྲ་ཅིག་ཞུ་གེ། དེ་གི་ཌའི་གརམ་ཅིག་བྲིས། ཏེ་ད་རིས་འདི་ང་གིས་ཇེ་ནེ་རལ་ཨི་ཀུ་ཨེ་ཤཱན་ནང་མི་འགྱོ། སི་ཊེན་ཌརཌ་ཨི་ཀུ་ཨེ་ཤཱན་ནང་འགྱོ་གེ་ཟེར་ཞུ་ནི། བཏུབ་ག་ལགས། ད་ཧོ་རི་ཛོན་ཊལ་ཨི་ལིབསི་ནང་འགྱོ་ནི། ད་ཧོ་རི་ཛོན་ཊལ་ཨི་ལིབསི་འབད་བ་ཅིན་ད་ཨི་ལིབསི་ཟེར་མི་གི་འདི་ནང་ལུ་ཨི་ལིབསི་ཟེར་མི་གི་ཀོ་ནིག་སེཀ་ཤཱན་ནང་ལུ་ད་ང་བཅས་ཨེག་སེན་ཊི་རི་སི་ཊི་ག་དེ་སྦེ་སྨོ་ཨ་ནི་འདི་ཚུ་གི་སྐོར་ལས་ད་ལྟོ་ང་གིས་མི་ཞུ། དེ་མེན་པ་ཅིན་རེམ་སྦེ་འགྱོ་ནི་མེན་པ། ད་རིས་ཕྲང་ཕྲང་ས་ར་ང་གིས་ཏེ་ཧོ་རི་ཛོན་ཊལ་ཨི་ལིབསི་སྨོ་ཤིག་ལགས། ཧོ་རི་ཛོན་ཊལ་ཨི་ལིབསི་གི་ཌའི་གརམ་ཅིག་བྲིས། དེ་ལས་དེ་གི་ཤུལ་ལས་པོརོ་པར་ཊིསི་འདི་ཚུ་ནང་ལུ་བཙུགས་གེ། བཏུབ་ག་ལགས། ཏེ་ཧོ་རི་ཛོན་ཊལ་ཨི་ལིབསི་ཟེར། ཧོ་རི་ཛོན་ཊལ་ཨི་ལིབསི། ཨི་ལིབསི་གི་ནང་གསེས་ཀྱི་དབྱེ་བ་དང་པ་འདི་ཏེ་ཧོ་རི་ཛོན་ཊལ་ཨི་ལིབསི་ཟེར་མི་འདི་ཨིན་ཟེར་ཞུ་དོ་ལགས། ད་ཧོ་རི་ཛོན་ཊལ་ཨི་ལིབསི་ནང་ལུ་ང་བཅས་ཀྱི་ཌའི་གརམ་འདི་སྨོ་ལགས། ཌའི་གརམ་འདི་ག་ཅི་བཟུམ་ཅིག་སྟོན་འོང་ག་འདི་ཤེས་དགོ་ལགས། ད་ཌའི་གརམ་འདི་ཤེས་པ་ཅིན་ད་ཨ་ནི་ཌའི་གརམ་འདི་སེམས་ཁར་ཡོད་པ་ཅིན་པོརོ་པར་ཊིསི་འབྲི་ནི་ནང་ལུ་འཇམ་ཏོང་ཏོ་སྦེ་ང་བཅས་ཀྱིས་ཏེ་ཐོགས་ཆགས་ག་ནི་ཡང་མེད་པར་འབྲི་ཚུགས་ཟེར་ཞུ་ནི་ལགས། ད་ཧོ་རི་ཛོན་ཊལ་ཨི་ལིབསི་ནང་འབད་བ་ཅིན་ཨ་ནི་སྦེ་སྟོན་འོང། བཏུབ་ག་ལགས། ད་ཨ་ནི་གིས་ང་བཅས་ཀྱི་ཨི་ལིབསི་སྦེ་སྟོན་འོང་ལགས། ཨ་ནི་འདི་ང་བཅས་ཀྱི་ཨི་ལིབསི་སྦེ་སྟོན་འོང་། ཨེ་ལིབ་ཊི་ཀལ་ཤེབ་ནང་སྦེ། ད་ཨ་ནི་ནང་ལུ་ང་བཅས་ལུ་ཏེ་གཅིག་འདི་ལོང་གར་སའིཌ་སྦེ་ཐོབ་པས་ལགས། གཅིག་འདི་ཤོར་ཊར་སའིཌ་སྦེ་ཐོབ། ད་ཨ་ནི་ལོང་གར་སའིཌ་ལུ་ང་བཅས་ཀྱིས་མ་པ་A པྲའིམ་སྦེ་སྨོ་ཤིག་ལགས། ཌི་ནོཊ་འབད་ནི། དེ་ལས་ཨ་ནི་ཨ་ཙི་རེམ་བཟོ་དགོ། ཨ་ནི་ཨ་ཙི་རེམ་བཟོ་དགོ། བཏུབ་ག་ལགས། ཨ་ནི་ཨ་ཙི་རེམ་བཟོ་དགོ། དེ་ལས་ཨ་ནི་པོའིནཊ་འདི་B དང་B པྲའིམ་སྦེ་ཏེ་ཌི་ནོཊ་འབད་ནི་སྨོ་ཤིག་ལགས། ཨ་ནི་སྦེ་ཌི་ནོཊ་འབད་ནི། ད་ཨ་ནི་A A པྲའིམ་ལུ་ད་ག་ཅི་སླབ་འོང་ཟེར་བ་ཅིན་A A པྲའིམ་འདི་ལུ་མེ་ཇར་ཨེག་སིསི་ཟེར་སླབ་འོང། བཏུབ་ག་ལགས། མེ་ཇར་ཨེག་སིསི་ཟེར་སླབ་འོང་ལགས། ང་བཅས་མེ་ཇར་ཨེག་སིསི་ཟེར། དེ་ལས་B B པྲའིམ་ལུ་ག་ཅི་སླབ་འོང་ཟེར་བ་ཅིན་ཏེ་མའི་ནར་ཨེག་སིསི་ཟེར་སླབ་འོང། བཏུབ་ག་ལགས། མའི་ནར་ཨེག་སིསི་ཟེར་སླབ་འོང་ཟེར་ཞུ་དོ། མའི་ནར་ཨེག་སིསི་ཟེར། ད་མེ་ཇར་ཨེག་སིསི་དང་མའི་ནར་ཨེག་སིསི་གི་པོའིནཊ་ཨོཕ་ཨིན་ཊར་སེཀ་ཤཱན་ལུ་ད་ཁོང་གཉིས་ཨིན་ཊར་སེཀཊ་འབད་ནི་འདུག་པ་འདི་སྨོ་ལགས། ཨ་ནི་ལའིན་དང་ཨ་ནི་ལའིན། The point of intersection of major axis and minor axis ལུ་ག་ཅི་སླབ་འོང་ཟེར་བ་ཅིན་ཨ་ནི་པོའིནཊ་ལུ་སེན་ཊར་ཟེར་སླབ་འོང་ཟེར། བཏུབ་ག་ལགས། ཨ་ནི་འདི་སེན་ཊར་ཨིན་ཟེར་ཞུ་དོ། སེན་ཊར། ཏེ་སེན་ཊར་འདི་སི་ཊེན་ཌརཌ་ནང་ལུ་འབད་བ་ཅིན་standard form of ellipse ནང་ལུ་འབད་བ་ཅིན་ཏེ་སེན་ཊར་འདི་ག་ཏེ་སྟོན་འོང་ཟེར་བ་ཅིན་ཨོ་རི་ཇིན་ནང་སྟོན་འོང། བཏུབ་ག་ལགས། ཨོ་རི་ཇིན་ནང་མི་ནིང་ཏེ་ཨ་ནི་ནང་ལུ་ཀོ་ཨོར་ཌི་ནེཊསི X དང་Y གི་ཀོ་ཨོར་ཌི་ནེཊ་གཉིས་ཆ་ར་0 0སྦེ་སྟོན་འོང་ཟེར། ད་ང་བཅས་སི་ཊེན་ཌརཌ་ཨི་ཀུ་ཨེ་ཤཱན་བལྟ་དོ་བ། ད་ལྟོ་སི་ཊེན་ཌརཌ་ཨི་ཀུ་ཨེ་ཤཱན་སྨོ་ཤིག་ལགས། ཨ་ནི་འདི་སི་ཊེན་ཌརཌ་ཨི་ཀུ་ཨེ་ཤཱན་ཨིན་པས་ལགས། ང་བཅས་ད་ལྟོ་ལོ་རྒྱུས་སླབ་པའི་སྐབས་ལུ་ད་ཨ་ནི་ཨི་ལིབསི་འདི་གི་ཨི་ཀུ་ཨེ་ཤཱན་ག་ཅི་སྟོན་འོང་ཟེར་བ་ཅིན་སི་ཊེན་ཌརཌ་ཨི་ཀུ་ཨེ་ཤཱན། སི་ཊེན་ཌརཌ་ཨི་ཀུ་ཨེ་ཤཱན་འདི་ག་དེ་སྦེ་སྟོན་འོང་ཟེར་བ་ཅིན་ x square over a square plus y square over b square, y square over b square equal to 1 སྦེ་སྟོན་འོང་། Whereby a is always greater than b ཟེར་ཨིན། བཏུབ་ག་ལགས། A is always greater than b ཟེར། ཨ་ནི་a ཟེར་མི་འདི་ག་ཅི་ལུ་སླབ་སྨོ་ཟེར་བ་ཅིན་ད་a ཟེར་མི་འདི་སེན་ཊར་དང་ཨ་ནི་ལུ་ཝར་ཊེགསི་ཟེར་སླབ་འོང་། བཏུབ་ག་ལགས། སེན་ཊར་དང་ཝར་ཊེགསི་གི་ཁོང་གཉིས་ཀྱི་བར་ན་གི་ཌིས་ཊེནསི་འདི་ལུ་ཏེ་ཌིས་ཊེནསི་འདི་ག་དེམ་ཅིག་འོང་ཟེར་བ་ཅིན་a འོང་ཟེར་ཞུ་ནི་ལགས། དེ་ལས་ད་ཨ་ནི་སེན་ཊར་དང་ཨ་ནི་པོའིནཊ་B གི་བར་ན་གི་ཌིས་ཊེནསི་འདི་ག་དེམ་ཅིག་འོང་ཟེར་བ་ཅིན་ཌིས་ཊེནསི་B སྦེ་སྟོན་འོང་ཟེར་ཞུ་དོ། ཌིས་ཊེནསི་B སྦེ་སྟོན་འོང་ཟེར། ད་ང་བཅས་ཀྱི་ཨ་ནི་མེ་ཇར་ཨེག་སིསི་འདི་གིས་ག་ཏེ་ལས་པཱསི་འབད་འོང་ཟེར་བ་ཅིན་ ཕོ་ཀཱསི་ནང་ལས་པཱསི་འབད་འོང་ཟེར་མི་ཅིག་ཤེས་དགོ་བཏུབ་ག་ལགས། ཕོ་ཀཱསི་ནང་ལས། ཏེ་ཨི་ལིབསི་ནང་ལུ་འབད་བ་ཅིན་ང་བཅས་ལུ་ཕོ་ཀཱསི་གཉིས་ཡོད་ལགས། ཏེ་པུ་ལུ་རཱལ་འབད་བ་ཅིན་ང་བཅས་ཕོ་ཀའི་ཟེར་སླབ་བཏུབ་ག་ལགས། ད་ཨ་ནི་འདི་ཨེསི་སྦེ་ཌི་ནོཊ་འབད་ནི་ཨེསི་སྦེ་བཏུབ་ག་ལགས། ཨེསི་སྦེ་ཨ་ནི་འདི་ཨེསི་པྲའིམ་སྦེ་ཌི་ནོཊ་འབད་ནི། ད་ཨ་ནི་སེན་ཊར་དང་ཕོ་ཀཱསི་གི་བར་ན་གི་ཌིསི་ཊེནསི་འདི་ག་དེམ་ཅིག་སྨོ་ཟེར་བ་ཅིན་ཨེ་ཨིན་ཟེར། ཏེ་ག་ར་གིས་ཤེས་དགོ་ཟེར་ཞུ་ནི། དེ་བཟུམ་སྦེ་ར་ཨ་ནི་སེན་ཊར་ལས་ཨ་ནི་ཕོ་ཀཱསི་གི་བར་ན་གི་ཌིསི་ཊེནསི་འདི་ག་དེམ་ཅིག་ཏེ་འོང་ཟེར་བ་ཅིན་ཨེ་ཨི་སྦེ་ར་ཏེ་འོང་ཟེར་བཏུབ་ག་ལགས། ཨ་ནི་ཨི་ཟེར་མི་འདི་ག་ཅི་སྨོ་ཟེར་བ་ཅིན་ཨི་ཟེར་མི་འདི་ཨེ་སེན་ཊི་སི་ཊི་ཟེར་སླབ་ཨིན་ལགས། ཏེ་ཨེ་སེན་ཊི་སི་ཊི་ཟེར་སླབ་མི་འདི་ག་ཅི་ཨིན་ན་ཏེ་ང་གིས་བི་ཌིའོ་སོ་སོ་སྦེ་ར་བཟོ་འོང་། ཨེ་སེན་ཊི་སི་ཊི་ཟེར་མི་འདི་མ་པ་ཨ་ནི་རེ་ཤོ་ཅིག་ཨིན་ལགས། རེ་ཤོ་ཅིག་ཨིན། ད་རེ་ཤོ་འདི་ག་ཅི་གི་རེ་ཤོ་ཨིན་ན། ད་ཨ་ནི་ནང་ལུ་ནངས་པ་གནངས་ཚེ་ང་གིས་རྒྱས་ཤིང་རྒྱས་སྦེ་ཕུལ་འོང་བཏུབ་ག་ལགས། སོ་ཨེ་ཊའིམསི་ཨི་ཟེར། དེ་ལས་ང་བཅས་ལུ་ད་ཨ་ནི་ཕོ་ཀཱསི་འདི་ནང་ལས་ང་བཅས་ལུ་པར་པེན་ཌི་ཀུ་ལར་ལའིན་ཅིག་ཨ་ནི་སྦེ་ཏེ་པཱསི་འབད་འོང་པ་ལགས། དེ་ལས་ཨེནཌ་འདི་ག་ཏེ་འབད་འོང་ཟེར་བ་ཅིན་ཏེ་ཨི་ལིབསི་གི་སྨོ་ལགས། ཨ་ནི་ཀརབ་འདི་ནང་ལུ་ར་ཨེནཌ་འབད་འོང་། ཏེ་ཨ་ནི་ལུ་འདི་ཏེ་ག་ཅི་སླབ་འོང་ཟེར་བ་ཅིན་ལེ་ཊསི་རེཀ་ཊམ་ཟེར་སླབ་འོང་ཟེར་ལགས། ལེ་ཊསི་རེཀ་ཊམ། ད་ཨ་ནི་གི་ཌིསི་ཊེནསི་འདི་ལེ་ཊསི་རེཀ་ཊམ་གི་ཌིསི་ཊེནསི་འདི་ག་དེམ་ཅིག་ཏེ་འོང་ཟེར་བ་ཅིན་ལེནཐ་འདི་ག་དེམ་ཅིག་ཏེ་འོང་ཟེར་བ་ཅིན་2b square over a སྦེ་ཏེ་འོང་པ་ལགས། ཨ་ནཱ་ལས་ཨ་ནཱ་ཚུན་ཚོད་འདི་སེ་མི་འབད་དོ་བ། ཨ་ནི་འབད་ནི་གིས་b square over a སྦེ་ཏེ་འོང་། དེ་ལས་ཨ་ནཱ་ལས་ཨ་ནཱ་ཚུན་ཚོད་ག་དེམ་ཅིག་ཏེ་འོང་ཟེར་བ་ཅིན་b square over a སྦེ་ཏེ་འོང་བཏུབ་ག་ལགས། b square over a། དེ་བཟུམ་སྦེ་ར་ང་བཅས་ནཱ་ལས་ད་རུང་ལེ་ཊསི་རེཀ་ཊམ་ཅིག་ཐོབ་བཏུབ་ག་ལགས། ཨ་ནི་འབདཝ་ད་ལུ་ལེ་ཊསི་རེཀ་ཊམ་གཉིས་ཏེ་འོང་། དེ་ལུ་ག་ཅི་སླབ་འོང་ཟེར་བ་ཅིན་པུ་ལུ་རཱལ་འབད་བ་ཅིན་ལེ་ཊར་རེཀ་ཊ་ཟེར་སླབ་འོང་བཏུབ་ག་ལགས། ལེ་ཊར་རེཀ་ཊ་ཟེར་སླབ་འོང་། ཏེ་གཉིས་ཏེ་འོང་ཟེར་ཞུ་དོ། ད་རུང་ཨ་ནི་ཌིསི་ཊེནསི་འདི་ཅོག་ར་འཐདཔ་སྦེ་ཏེ་འོང་བཏུབ་ག་ལགས། b square over a སྦེ་ཏེ་འོང་། ཏེ་ཨ་ནི་ཡང་ག་དེམ་ཅིག་ཏེ་འོང་ཟེར་བ་ཅིན་b square over a སྦེ་ཏེ་འོང་། ཏེ་ཊོ་ཊལ་ལེནཐ་འདི་ག་དེམ་ཅིག་ཏེ་འོང་ཟེར་བ་ཅིན་2b square over a། སོ་ཨ་ནི་ཌབལ་ཨོར་ཌི་ནེཊ་passing through། ཌབལ་ཨོར་ཌི་ནེཊ་ཟེར་མི་འདི་ལའིན་ཅིག་ཨིན་ལགས་མ་པ། Passing through the focus and ending། ཨེན་ཌིང་འདི་ག་ཏེ་འབད་འོང་ཟེར་བ་ཅིན་ཨི་ལིབསི་འདི་ནང་ར་འབད་འོང་པ་ལགས། ཨ་ནི་ལའིན་ལུ་ག་ཅི་སླབ་འོང་ཟེར་བ་ཅིན་ལེ་ཊསི་རེཀ་ཊམ་ཟེར་སླབ་འོང་ཟེར། ཏེ་གཉིས་ཡོད་ནི་འདི་གིས་པུ་ལུ་རཱལ་འབད་བ་ཅིན་ལེ་ཊར་རེཀ་ཊ་སླབ་འོང་ཟེར། ད་སོ་སོ་འདི་ག་ཅི་ཡོད་ཟེར་བ་ཅིན་ང་བཅས་ལུ་ཌའི་རེཀ་ཊིགསི་ཟེར་མི་འདི་ཡོད་བཏུབ་ག་ལགས། ཌའི་རེཀ་ཊིགསི་ཟེར་མི་འདི་ད་ཨ་ནི་འདི་ཌི་ཨ་ནི་འདི་ཌི་པྲའིམ་སྦེ། ད་ཨ་ནི་ཌའི་རེཀ་ཊིགསི་འདི་སེན་ཊར་ནང་ལས་ད་ག་དེམ་ཅིག་གི་ས་གོ་ནང་ལུ་ཌིསི་ཊེནསི་འབད་བ་ཅིན་ག་དེམ་ཅིག་ནང་ཡོད་ཟེར་བ་ཅིན་a divided by e ཟེར་ཨ་ནེམ་ཅིག་གི་ས་གོ་ནང་ཡོད་ཟེར་ཞུ་ནི། ད་ཨ་ནི་ཌའི་རེཀ་ཊིགསི་ཟེར་མི་འདི་ལའིན་ཨིན་བཏུབ་ག་ལགས། ལའིན་ཨིན་ཟེར་ཞུ་དོ་ལགས། ད་དེ་བཟུམ་སྦེ་ར་ནཱ་གི་ཌིསི་ཊེནསི་ཡང་ཅོག་ར་འཐདཔ་སྦེ་ཏེ་འོང་། ད་ང་བཅས་ཀྱིས་པོརོ་པར་ཊིསི་འབྲི་དགོ་པ་ལགས། པོརོ་པར་ཊིསི་འབྲིཝ་ད་ལུ་དང་པ་ར་ག་ཅི་འབྲི་དགོ་ཟེར་བ་ཅིན་པོརོ་པར་ཊིསི་འདི་ང་བཅས་ཀྱིས་ཀོ་ཨོར་ཌི་ནེཊསི་ནང་ལས་སྦེ་འབད་དགོ་ཟེར་ལགས། ཀོ་ཨོར་ཌི་ནེཊསི་ཟེར་སྒང་ལས་པོའིནཊསི་ནང་བཏུབ་ག་ལགས། པོའིནཊསི་འདི་ཚུ་ག་ར་ང་བཅས་ཀྱིས་ཤེས་དགོ་པ་ལགས། སོ་དང་པ་ར་པོརོ་པར་ཊིསི་འབྲིཝ་ད་ལུ་པོརོ་པར་ཊིསི་སྨོ་ལགས། པོརོ་པར་ཊིསི་ཨ་ནི་པོརོ་པར་ཊིསི་འདི་འཇམ་ཏོང་ཏོ་སྦེ་འབྲི་དགོ་པ་ཅིན་ཌའི་གརམ་འདི་ང་བཅས་སེམས་ཁ་ལུ་དགོ་ཟེར་ཞུ་དོ། ཨ་ནི་འདི་y axis ཨ་ནི་འདི་x axis སྨོ་ཤིག་ལགས། ད་པོརོ་པར་ཊིསི་ནང་ལུ་དང་པ་ར་ག་ཅི་བལྟ་དགོ་ཟེར་བ་ཅིན་ང་བཅས་ཀྱིས་coordinates of ག་ཅི་བལྟ་དགོ་ཟེར་བ་ཅིན་སེན་ཊར་བཏུབ་ག་ལགས། ཀོ་ཨོར་ཌི་ནེཊསི་བལྟ་དགོ་པ། དང་པ་ར་ཀོ་ཨོར་ཌི་ནེཊསི་བལྟ་དགོ། ཨོཕ་ག་ཅི་ལགས། Coordinates of དང་པ་འདི་སེན་ཊར་བལྟ་དགོ་ཟེར་བཏུབ་ག་ལགས། སེན་ཊར། སེན་ཊར་འདི་ག་ཏེ་འོང་། 0, 0. སོ་ཀོ་ཨོར་ཌི་ནེཊསི་སླབ་པའི་སྒང་ལས་x དང་y ཀོ་ཨོར་ཌི་ནེཊ་འདི་འབྲི་དགོ་ཟེར་ཞུ་ནི། དེ་ལས་ག་ཅི་ནང་འགྱོ་དགོ་ཟེར་བ་ཅིན་ད་སེན་ཊར་རྫོགས་ཅི་སྨོ་ལགས། སེན་ཊར་རྫོགས་ཅི། ད་ཕོ་ཀའི་ནང་འགྱོ་དགོ་བཏུབ་ག་ལགས། ཕོ་ཀའི། ཕོ་ཀའི་ནང་འགྱོ་དགོ། ཕོ་ཀའི་གི་ཨ་ནི་ཀོ་ཨོར་ཌི་ནེཊ་འདི་ག་ཅི་འདི་འོང་ཟེར་བ་ཅིན་ཨ་ནི་པོའིནཊ་འདི་འབད་དོ་བ་འདི་སྨོ་ལགས། ཨ་ནི་པོའིནཊ་འདི་པོའིནཊ་S དང་ཨ་ནི་S པྲའིམ་དང་S འདི་སྨོ་ཤིག་ལགས། སོ་ང་བཅས་ལུ་ཕོ་ཀའི་ཟེར་སླབ་པའི་སྒང་ལས་པོའིནཊ་གཉིས་ཡོད་ཟེར་ཤེས་དགོ་བཏུབ་ལགས། ཕོ་ཀཱསི་གཉིས་ཡོད་ཟེར་ཤེས་དགོ། ཨ་ནི་པོའིནཊ་ནང་ལུ་ཀོ་ཨོར་ཌི་ནེཊསི་ག་ཅི་འདི་འོང་ཟེར་བ་ཅིན་x ཀོ་ཨོར་ཌི་ནེཊ་འདི་ཨ་ནི་འདི་འབད་དོ་བ་ལགས། ཏེ་x ཀོ་ཨོར་ཌི་ནེཊ་འདི་AE སྦེ་འདི་འོང་། ཏེ་y ཀོ་ཨོར་ཌི་ནེཊ་འདི་x ཨེག་སིས་ཐོག་ཁར་འབད་བའི་སྒང་ལས་y ཀོ་ཨོར་ཌི་ནེཊ་འདི་0སྦེ་འདི་འོང་ཟེར་སྨོ་ཤིག་ལགས། ཨ་ནི་འདི་S གི་ཨིན་ལགས། ད་S པྲའིམ་གི་འདི་ག་ཅི་འདི་འོང་ཟེར་བ་ཅིན་ཚུར་འོངམ་འོང་དེ་བ་ལགས། ལེཕཊ་འོང་ད་འོངམ་མས། ད་ལེཕཊ་འོང་ད་འབད་བ་ཅིན་ཨ་ནི་ཌིསི་ཊེནསི་འདི་AE ཨིན་ཟེར་ཤེས་པ་འདི་སྨོ་ལགས། དེ་འབདཝ་ད་ད་ཨ་ནི་ཀོ་ཨོར་ཌི་ནེཊ་འདི་ག་ཅི་འདི་འོང་ཟེར་བ་ཅིན་ཨ་ནི་པོའིནཊ་ནང་ལུ་x ཀོ་ཨོར་ཌི་ནེཊ་འདི་ག་ཅི་འདི་འོང་ཟེར་བ་ཅིན་མའི་ནཱསི་AE ཟེར་འདི་འོང་ཟེར། དེ་ལས་y ཀོ་ཨོར་ཌི་ནེཊ་འདི་0སྦེ་ར་འདི་འོང་པ་ལགས། ཨ་ནི་འབདཝ་ད་ལུ་ ད་ཨ་ནི་འབདཝ་ད་ལུ་ང་བཅས་ལུ་ད་ཀོ་ཨོར་ཌི་ནེཊ་འདི་ག་ཅི་ཐོབ་ཟེར་བ་ཅིན་ཏེ་ནཱ་ཨ་ནི་ཧོ་མ་འབད་བ་ཅིན་པོ་ཟི་ཊིབ་ཨེ། ཨ་ནི་ཧོ་མ་འབད་བ་ཅིན་ཨེགསི་ཀོ་ཨོར་ཌི་ནེཊ་འདི་ནེ་གེ་ཊིབ་ཨེ། གཅིག་ཁར་འབྲི་བ་ཅིན་plus or minus ae ཀོ་མ་དེ་ལས་ཝའི་ཀོ་ཨོར་ཌི་ནེཊ་འདི་གཉིས་ཆ་ར་ནང་ཟི་རོ་ཨིན་ནི་འདི་གིས་ཟི་རོ་ཟེར་བཙུགས་ནི་བཏུབ་ག་ལགས། ད་ནེགསི་འདི་ང་བཅས་ཀྱིས་ག་ཅི་ནང་འགྱོ་ནི་སྨོ་ཟེར་བ་ཅིན་ལ་ལུ་ཅིག་གིས་འདི་ཨེནཌ་པོའིནཊསི་ཡང་འཚོལ་ནི་ཡོད་ལགས། ཨེནཌ་པོའིནཊསི་འཚོལ་ནི་ཡོད། ད་ལྟོ་ང་གིས་ཨེནཌ་པོའིནཊསི་མི་འཚོལ་བཏུབ་ག་ལགས། ད་ཝར་ཊི་སེསི་ནང་འགྱོ་ནི་བཏུབ་ག་ལགས། ཝར་ཊི་སེསི་ནང་འགྱོ་ནི། ད་ཝར་ཊི་སེསི་སླབ་པའི་སྒང་ལས་ད་ཨ་ནི་ལོང་གར་སའིཌ་སྨོ་ལགས། མེ་ཇར་ཨེག་སིསི་གི་ལོ་རྒྱུས་སླབ་པའི་ལས་ད་ལྟོ་ང་བཅས་བཏུབ་ག་ལགས། ད་ཨ་ནི་ཨེ་དང་ཨེ་པྲའིམ་འདི་ང་བཅས་ཀྱི་ཝར་ཊི་སེསི་སྦེ་སྡོད་འོང་ཟེར་ཞུ་དོ། ད་ཨ་ནི་ཝར་ཊི་སེསི་འདི་ཨ་ནཱ་ལས་ཨ་ནཱ་ཚུན་ཚོད་ཌིས་ཊེནསི་ག་དེམ་ཅིག་སྨོ་ཟེར་བ་ཅིན་ཨེ་ཨིན་ཟེར་ད་ཅི་ཞུ་ཡི་པ་འདི་སྨོ་ལགས། ཨེ་ཌིས་ཊེནསི་ཨེ་འབད་དོ་པ་ལགས། The distance of this A from center is a, small a སྨོ་ཤིག་ལགས། ཅོག་ར་འཐདཔ་སྦེ་ཨ་ནི་ཡང་ཨེ་སྦེ་སྡོད་འོང་ཟེར་ཞུ་དོ། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ཝར་ཊི་སེསི་འདི་ག་ཅི་སྡོད་འོང་ཟེར་བ་ཅིན་ཨ་ནི་པོའིནཊ་གི་འབད་བ་ཅིན་ positive a comma 0 སྦེ་སྡོད་འོང་སྨོ་ཤིག་ལགས། ཨ་ནི་པོའིནཊ་གི་འབད་བ་ཅིན་ཏེ་ཝའི་ཀོ་ཨོར་ཌི་ནེཊ་འདི་ཟི་རོ་སྦེ་སྡོད་འོང་། ག་ཅི་སྦེ་ཟེར་བ་ཅིན་པོའིནཊ་འདི་ཨེག་སིསི་ཐོག་ཁར་ཨིན་མས་པ་ལགས། དེ་ལས་ཨ་ནི་པོའིནཊ་གི་འབད་བ་ཅིན་ག་ཅི་སྡོད་འོང་ཟེར་བ་ཅིན་ཚུར་འོང་མར་འོང་མེན་པ་ལགས། ཏེ་ཨ་ནི་འབད་ནི་ལེཕཊ་ཧེནཌ་སའིཌ་ནང་འོང་ནི་འདི་གིས་ཏེ་སའིན་འདི་ག་ཅི་སྡོད་འོང་ཟེར་བ་ཅིན་ནེ་གེ་ཊིབ་སྡོད་འོང་། ཨ་ནི་འབད་ནི་འདི་གིས་ནེ་གེ་ཊིབ་ཐོབ། ནཱ་གི་ negative a comma 0 གཅིག་ཁར་འབྲི་བ་ཅིན་ you'll get plus or minus a comma 0 སྦེ་ཐོབ་ཟེར་ཞུ་དོ་ལགས། ད་ཨ་ནི་འདི་ coordinates of points ཟེར་མས་པ། Coordinates of points ཨིན་བཏུབ་ག་ལགས། སེན་ཊར་ཡང་པོའིནཊ་ཨིན། ཕོ་ཀའི་ཡང་པོའིནཊ་ཨིན། ཝར་ཊི་སེསི་ཡང་པོའིནཊ་ཨིན། ཨ་ནི་འདི་ཕརསཊ་པོརོ་པར་ཊི་ཨིན་ཟེར་ཞུ་དོ། ད་སེ་ཀེནཌ་པོརོ་པར་ཊི་ནང་འགྱོ་བ་ཅིན་ད་ང་བཅས་ཨི་ཀུꯋེ་ཤཱན་གྱི་ལོ་རྒྱུས་སླབ་དགོ་བཏུབ་ག་ལགས། སེ་ཀེནཌ་ཟེར་བའི་སྒང་ལས་ང་བཅས་ག་ཅི་སླབ་དགོ། སེ་ཀེནཌ་ནང་ལུ་འདི་ཨི་ཀུ་ཝེ་ཤཱན་ཨོཕ་ཟེར་བཏུབ་ག་ལགས། ཨི་ཀུ་ཝེ་ཤཱན་ཨོཕ་ཟེར་སླབ་ནི། ཨི་ཀུ་ཝེ་ཤཱན་ཨོཕ་ཟེར་སླབ་པའི་སྒང་ལས་ད་ལའིན་བལྟ་དགོ་བཏུབ་ག་ལགས། ལའིན་བལྟ་དགོ། ད་དང་པ་ར་ང་བཅས་ལུ་ག་ཅི་ཨིན་ཟེར་བ་ཅིན་A A prime, A A prime ཨ་ནི་ལུ་ག་ཅི་སླབ་འོང་སླབ་ཅི་ལགས། ང་བཅས་ད་ཅི་མེ་ཇར་ཨེག་སིསི། མེ་ཇར་ཨེག་སིསི་སྨོ་ལགས། ད་ཨ་ནི་མེ་ཇར་ཨེག་སིསི་གི་ཨི་ཀུ་ཝེ་ཤཱན་འཚོལ་སླབ་པའི་སྒང་ལས་ད་མེ་ཇར་ཨེག་སིསི་གི་འདི་ག་ཅི་འདུག་ལགས། Is a horizontal line ཨིན་མས་མེན་པ་ལགས། ཧོ་རི་ཛོན་ཊལ་ལའིན་ཨིན་མས་པ་ལགས། ཧོ་རི་ཛོན་ཊལ་ལའིན་ཨིན་པ་ཅིན་ང་བཅས་ཀྱི་ཨི་ཀུ་ཝེ་ཤཱན་འདི་ག་ཅི་སྡོད་འོང་ཟེར་བ་ཅིན་ཨི་ཀུ་ཝེ་ཤཱན་ཨ་རྟག་ར་ཧོ་རི་ཛོན་ཊལ་ལུ་འདི y equal to y coordinate སྦེ་སྡོད་འོང་བཏུབ་ག་ལགས། y equal to y coordinate སྦེ་སྡོད་འོང་ཟེར་ཞུ་དོ་བཏུབ་ག་ལགས། y equal to y coordinate. ད་ཨ་ནི་ལའིན་འདི་ག་ཏེ་ལས་པཱསི་འབད་དོ་ཟེར་བ་ཅིན་ཨ་ནི་པོའིནཊ་ནང་ལས་འབད་དོ་སྨོ་ལགས། ཨ་ནི་པོའིནཊ་ནང་ལས་འབད་དོ་པ་ལགས། ཏེ་ཨ་ནི་པོའིནཊ་ནང་ལས་འབདཝ་ད་ལུ་ཨ་ནི་འདི་ཝའི་ཨེག་སིསི་སྨོ་ཤིག་ལགས། ཨ་ནི་འདི་ང་བཅས་ཨེགསི་ཨེག་སིསི་ཨིན་པ་ལགས། ཨ་ནི་རེམ་འདི། ད་ཨ་ནི་མེ་ཇར་ཨེག་སིསི་འདི་ག་ཏེ་ལས་པཱསི་འབད་དོ་ཟེར་བ་ཅིན་ཨ་ནི་ཝའི་ཨེག་སིསི་གི་ཏེ་པོའིནཊ་ག་ཏེ་ལུ་ཨ་ནི་གིས་ཨིན་ཊར་སེཀཊ་འབདཝ་མས་ཟེར་བ་ཅིན་ when y is equal to 0. ཨ་ནི་ནང་ལུ་འདི་ཨོ་རི་ཇིན་ནང་ལུ་འདི་པོའིནཊ་གཉིས་ཆ་ར་ 0 0 ཨིན་པ་འདི་སྨོ་ལགས། ཝའི་ཀོ་ཨོར་ཌི་ནེཊ་འདི་ཟི་རོ་ཨིན། ཨ་ནི་འབདཝ་ད་ལུ་ y equal to ག་ཅི་ཐོན་འོང་ཟེར་བ་ཅིན་ y equal to 0 སྦེ་ཐོན་འོང་ཟེར། Because at this point y is ཨ་ནི་པོའིནཊ་ནང་འདི་ y ཟི་རོ་འབད་དོ་པ་ལགས། ཨ་ནི་ལའིན་པཱསི་འབད་ས་གི་ཨ་ནི་པོའིནཊ་ནང་ལུ། ཨ་ནི་འབདཝ་ད་ལུ་ཨི་ཀུ་ཝེ་ཤཱན་འདི་ y equal to 0 སྦེ་ཐོབ་ཟེར་ཞུ་དོ་བཏུབ་ག་ལགས། ད་ནེགསི་འདི་ཨི་ཀུ་ཝེ་ཤཱན་ཨོཕ་ག་ཅི་སྨོ་ལགས། ད་མའི་ནར་ཨེག་སིསི་སྨོ་ལགས། མའི་ནར་ཨེག་སིསི་འདི་ཨིན་ལགས། མའི་ནར་ཨེག་སིསི་འདི་ཨ་ནི་འདི་ཨིན་ལགས། B B ཌེཤ་འདི། ད་ B B dash འདི་ག་ཅི་འདུག་ལགས། ཝར་ཊི་ཀལ་ལའིན་སྨོ་ལགས། ཝར་ཊི་ཀལ་ལའིན་འབད་བ་ཅིན་ཨ་རྟག་ར་ག་ཅི་འབག་དགོ་ཟེར་བ་ཅིན་ x is equal to x coordinate སྦེ་འབག་དགོ་བཏུབ་ག་ལགས། x is equal to x coordinate at this point འདི་ག་ཅི་མས་ལགས། ཟི་རོ་འབད་དོ་པ་ཏེ་ད་རུང་། ད་ཨ་ནི་འབདཝ་ད་ལུ་ཨི་ཀུ་ཝེ་ཤཱན་འདི་ x is equal to 0 སྦེ་ཐོབ་ཟེར་ཞུ་དོ། ད་ཨི་ཀུ་ཝེ་ཤཱན་ཨོཕ་ནེགསི་འདི་ག་ཅི་བལྟ་ནི་སྨོ་ཟེར་བ་ཅིན་ད་ང་བཅས་ལུ་ཨ་ནཱ་ལའིན་ཅིག་ཡོད་ལགས། ཨ་ནི་འདི་ལེ་ཊསི་རེཀ་ཊམ། ཨ་ནི་ཡང་ག་ཅི། ཨ་ནི་ཡང་ལེ་ཊསི་རེཀ་ཊམ་འབད་དོ་པ་ལགས། ད་ཨ་ནི་ལེ་ཊསི་རེཀ་ཊམ་གི་འབད་བ་ཅིན་ LR ཟེར་འདི་གི་ལེ་ཊར་རེཀ་ཊམ་སྨོ་ལགས། ལེ་ཊར་རེཀ་ཊམ་ཨིན་མས་པ་ལགས། LR གཉིས་འདུག། ལེ་ཊར་རེཀ་ཊམ་པླུ་རལ་འབད་བ་ཅིན། ད་ཨ་ནི་ལའིན་འདི་ད་རུང་ག་ཅི་མས་ལགས། ཝར་ཊི་ཀལ་ཨིན་མས་སྨོ་ལགས། ཝར་ཊི་ཀལ། གཉིས་ཆ་ར་ཝར་ཊི་ཀལ་ཨིན་མས་པ་ལགས། ཨ་ནི་ཡང་ཝར་ཊི་ཀལ་ཨིན་མས། ཨ་ནི་ཡང་ཝར་ཊི་ཀལ་ཨིན་མས། ད་ཨ་ནི་འབདཝ་ད་ལུ་ x is equal to ཟེར་ཐོབ་ཟེར་ཞུ་དོ། x is equal to x coordinate. ད་ཨ་ནི་པོའིནཊ་ནང་ལུ་ཨེགསི་ཀོ་ཨོར་ཌི་ནེཊ་འདི་ག་ཅི་སྨོ་ལགས། ཨེགསི་ཀོ་ཨོར་ཌི་ནེཊ་འདི་S ནང་ལུ་ཨེགསི་ཀོ་ཨོར་ཌི་ནེཊ་འདི་ག་ཅི་སྨོ་ལགས། ད་ཅི་ཕོ་ཀའི་ནང་ལུ་ ae ཨིན་པ་འདི་སྨོ་ལགས། ཨ་ནི་ ae འདི་མར་ད་ཀོ་པི་རྐྱབ་ནི་ཅིག་ར་ཨིན་བཏུབ་ག་ལགས། ད་ཨ་ནི་འབདཝ་ད་ལུ་ plus or minus ae ཟེར་ཐོབ་ཟེར་ཞུ་ནི། གཅིག་འདི་པོ་ཟི་ཊིབ་གི་གཅིག་འདི་ ནེ་གེ་ཊིབ་ཀྱི་སྦེ། ད་མཇུག་འདི་ག་ཅི་སྨོ་ཟེར་བ་ཅིན་ཨི་ཀུ་ཨེ་ཤཱན་ནང་ལུ་ད་ང་བཅས་ཀྱིས་ཌའི་རེཀ་ཊི་སིས་བཏུབ་ག་ལགས། ཌའི་རེཀ་ཊི་སིས་ཟེར་སླབ་འོང་པ་ལགས། ཌའི་རེཀ་ཊི་སིས་ཟེར་སླབ་འོང་། གཉིས་འདུག་པ་ལགས། གཅིག་ཨ་ནཱ་འདུག། གཅིག་ཨ་ནཱ་འདུག། ད་ང་བཅས་ཨ་ནི་པོ་ཡིནཊ་འདི་ཌའི་རེཀ་ཊི་སིས་ནང་ལུ་ཌིས་ཊེནསི་འདི་ཨ་ནི་ཌིས་ཊེནསི་འདི་ག་དེམ་ཅིག་ཨིན་ཟེར་ཞུ་ཡི་ལགས། ད་ཅི་ང་གིས་ A over E། ད་ཨ་ནི་འབདཝ་ད་ལུ་ནཱ་གི་འདི་ A over E comma 0 ཐོབ་སྨོ་ལགས། ཨ་ནི་པོ་ཡིནཊ་ནང་ལུ། ཏེ་ཨ་ནི་པོ་ཡིནཊ་ནང་ལུ་ག་ཅི་ཐོབ་ཟེར་བ་ཅིན་ negative A over E comma 0 ཟེར་ཐོབ་ཟེར་ཞུ་དོ། ད་ཨ་ནི་འབདཝ་ད་ལུ་ད་ད་རུང་ཨ་ནི་བར་ཊི་ཀལ་ཨིན་མས་སྨོ་ལགས། གཉིས་ཆ་ར་བར་ཊི་ཀལ་ཨིན་མས་པ་ལགས། ཏེ་གཉིས་ཆ་ར་བར་ཊི་ཀལ་འབད་བ་ཅིན་ད་རུང་ང་བཅས་ཀྱི་ཨི་ཀུ་ཨེ་ཤཱན་འདི་ག་ཅི་ཏེ་འོང་ལགས། ང་བཅས་ཀྱི་ཨི་ཀུ་ཨེ་ཤཱན་འདི་ཨ་ནཱ་འགྲིག་གེ་བཏུབ་ག་ལགས། སོ་ཌའི་རེཀ་ཊི་སིས་ཀྱི་ཨ་ནཱ་འགྲིག་གེ། ཌའི་རེཀ་ཊི་སིས་ཀྱི་འདི་ཏེ་གཉིས་ཆ་ར་བར་ཊི་ཀལ་འབད་ནི་འདི་གིས་ x འགྲིག་གོ། equal to x coordinate འདི་ཨ་ནཱ་ག་ཅི་འདུག་ལགས། Positive A over E། ཨ་ནཱ་ག་ཅི་འདུག་ལགས། Negative A over E། གཅིག་ཁར་སྦེ་འབྲི་བ་ཅིན་ plus or minus A over E ཟེར། ཨ་ནེམ་ཅིག་ཨིན་ལགས། ད་ཨ་ནི་འདི་ང་བཅས་ཀྱི་ equation of the different lines we have in ellipse བཏུབ་ག་ལགས། ཨ་ནི་ཌི་ཕ་རེནཊ་ལའིནས་ཡོད་པ་ལགས། ང་བཅས་ལུ་ཧོ་རི་ཛོན་ཊལ་ལ་ཡོད། བར་ཊི་ཀལ་ལ་ཡོད། ཨ་ནི་འདི་ཚུ་གི་ཨི་ཀུ་ཨེ་ཤཱན་ཨིན་ཟེར་ཞུ་དོ། ད་ནེཀསཊ་འདི་ག་ཅི་ནང་འགྱོ་དགོ་ཟེར་བ་ཅིན་ང་བཅས་ཀྱིས་ལེནཐ་ནང་འགྱོ་དགོ་བཏུབ་ག་ལགས། ལེནཐ་ཐརཌ་པོརོ་པར་ཊི་འདི་ག་ཅི་སྨོ་ཟེར་བ་ཅིན་ལེནཐ་འདི་ཨིན་བཏུབ་ག་ལགས། ལེནཐ་ཨོཕ་ག་ཅི་སླབ་དགོ་ལགས། ལེནཐ་ཨོཕ་དང་པ་ར་མེ་ཇར་ཨེག་སིས་བཏུབ་ག་ལགས། མེ་ཇར་ཨེག་སིས། ཨ་ནི་མེ་ཇར་ཨེག་སིས་འདི་ག་ཅི་འདི་ཨིན་ལགས། ད་ཅི་ A A dash གི་ཌིས་ཊེནསི་འདི་ག་དེམ་ཅིག་སྨོ་ཟེར་མས་པ་ལགས། ཏེ་ང་བཅས་ག་ར་གིས་ཤེས་སྨོ་ལགས། སེན་ཊར་ལས་A ཚུན་ཚོད་ཌིས་ཊེནསི་ག་དེམ་ཅིག་སྨོ་ལགས། A འབད་དོ་བ་འདི་སྨོ་ལགས། ཨ་ནི་པོ་ཡིནཊ་འདི་A comma 0། ཨ་ནི་པོ་ཡིནཊ་འདི་ negative A comma 0། སོ་ཌིས་ཊེནསི་འདི་ག་དེམ་ཅིག་སྨོ་ཟེར་བ་ཅིན་A འབད་དོ་བ་ལགས། དེ་ལས་ཨ་ནཱ་ལས་ཨ་ནཱ་ཚུན་ཚོད་ག་དེམ་ཅིག་སྨོ་ཟེར་བ་ཅིན་A སྨོ་ཤིག་ལགས། A plus A will give you 2A བཏུབ་ག་ལགས། ད་མེ་ཇར་ཨེག་སིས་ཀྱི་ཌིས་ཊེནསི་འདི་ 2A ཨིན་ཟེར་མཁྱེན་དགོ། དེ་ལས་མའི་ནར་གྱི་འདི་ག་དེམ་ཅིག་སྨོ་ལགས། མའི་ནར་ཨེག་སིས་ཀྱི་ག་དེམ་ཅིག་སྨོ་ཟེར་བ་ཅིན་མའི་ནར་ཨེག་སིས་ཀྱི་འདི་སེན་ཊར་ལས་ཨ་ནི་པོ་ཡིནཊ་B ཚུན་ཚོད་འདི་B སྨོ་ཤིག་ལགས། དེ་ལས་ཨ་ནཱ་ལས་ཨ་ནཱ་B སྨོ་ཤིག་ལགས། མའི་ནར་ཨེག་སིས་ཟེར་མི་འདི་B B prime འདི་འབད་དོ་བ་ལགས། So B plus B will give you 2B ཟེར་འབྱུང་ཟེར་ཞུ་དོ། དེ་ལས་ད་LR གི་ཌིས་ཊེནསི་འདི་ག་དེམ་ཅིག་སྨོ་ཟེར་བ་ཅིན་ཨ་ནི་པོ་ཡིནཊ་ནང་ལས་ཨ་ནི་པོ་ཡིནཊ་ཚུན་ཚོད་ཨ་ནི་ལའིན་འདི་གི་ཌིས་ཊེནསི་ག་དེམ་ཅིག་སྨོ། ཨ་ནི་ལའིན་འདི་གི་ལེནཐ་འདི་ག་དེམ་ཅིག་སྨོ་ཟེར་མས་པ། ཨ་ནཱ་ལས་ཨ་ནཱ་ཚུན་ཚོད་ B square over A། ཨ་ནཱ་ལས་ཨ་ནཱ་ཚུན་ཚོད་ B square over A། ད་ཨ་ནི་འབདཝ་ད་ལུ་LR འདི་ག་དེམ་ཅིག་ཏེ་འོང་ཟེར་བ་ཅིན་ 2B square over A སྦེ་ཏེ་འོང་ཟེར་ཞུ་དོ་ལགས། ཏེ་ལེནཐ་འདི་ཨ་ནེམ་ཅིག་ཨིན་ཟེར། ད་སེ་མི་ཟེར་བ་ཅིན་སེ་མི་ཟེར་བ་ཕྱེད་ཀ་འབད་ནི་བཏུབ་ག་ལགས། སེ་མི་མེ་ཇར་ཨེག་སིས་ཟེར་བ་ཅིན་ཕྱེད་ཀ་འབད་ནི་A སྦེ་འབད་ནི། སེ་མི་མའི་ནར་ཨེག་སིས་ཟེར་བ་ཅིན་B སྦེ་འབད་ནི། སེ་མི་ལེ་ཊས་རེཀ་ཊམ་ཟེར་བ་ཅིན་ B square over A རྐྱངམ་ཅིག་འབད་ནི། 2 མ་འབད་བར་བཏུབ་ག་ལགས། ཨ་ནེམ་ཅིག་ཨ་ལུ་འདི་ཚུ་གིས་ཏེ་པོརོ་པར་ཊིས་འབྲི་ཐངས་ཏེ་ཀོ་ཨོར་ཌི་ནེཊས་འབད་བ་ཅིན་ག་དེ་སྦེ་སྨོ། ཨི་ཀུ་ཨེ་ཤཱན་འབད་བ་ཅིན་ག་དེ་སྦེ་སྨོ། ལེནཐ་འབད་བ་ཅིན་ག་དེ་སྦེ་སྨོ། ཨ་ནེམ་ཅིག་འདི་ཤེས་ར་ཤེས་དགོ་ཟེར་ཞུ་ནི་ཨིན་ལགས། ཨ་ནེམ་ཅིག་མ་ཤེས་པ་ཅིན་ཏེ་ཨི་ལིབས་ཀྱི་དྲི་བ་འདི་ཏེ་ལན་རྐྱབ་མི་ཚུགས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཨ་ལུ་འདི་ཚུ་གིས་ཨ་ནི་འདི་ཧེང་ངེ་ཐེང་ངེ་སྦེ་ཤེས་དགོ་ལགས། ཨ་ནི་ཧེང་ངེ་ཐེང་ངེ་མ་ཤེས་པར་དྲི་བ་འདི་ད་དྲི་བ་འདི་གི་ལན་འབྲི་ནི་ཟེར་བ་ཅིན་ད་ཨ་ནི་འདི་དགོད་བྲ་ཞུ་དོ་བཟུམ་ཅིག་ཨིན་ལགས། ཨ་ནི་འདི་ད་ཨ་ནི་འདི་དགོད་བྲ་བའི་གི་གཞི་ཅིག་ལུ་འགྱོ་འོང་ལགས། ཨ་ནི་ར་མ་ཤེས་པར་ད་དྲི་བའི་གི་ལན་འབྲི་ནི་ཟེརཝ་ད་འདི་ཏེ་དགོད་བྲ་ས་ས་ཅིག་ཨིན། ཨ་ནི་འབདཝ་ད་ལུ་དང་པ་འདི་ཨ་ནི་འདི་ཤེས་དགོ་ལགས། ཏེ་ང་བཅས་ཀྱིས་ག་ཅི་ར་འབད་རུང་སྦྱང་བ་འདི་དགོ་སྨོ་ལགས། ཏེ་སི་ཀིལསི་དགོ་པ་ལགས། ག་ཅི་ར་འབད་རུང་ཏེ་ང་བཅས་ལུ་ཀོ་ནིག་སེཀ་ཤཱན་ལྷབ་ད་ལུ་ཨ་ནེམ་ཅིག་ནོ་ལེཇ་འདི་མེད་པ་ཅིན་ཏེ་ལན་འདི་རྐྱབ་མི་ཚུགས་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་དང་པ་ཕུཊ་བོལ་རྩེད་དགོ་པ་ཅིན་དང་པ་ག་ཅི་འབད་དགོ་ལགས། ང་བཅས་ལམ་འགྱོ་ཤེས་དགོ། ད་ལམ་ར་འགྱོ་མ་ཤེས་པ་ཅིན་ཕུཊ་བོལ་རྩེད་ནི་ཟེར་མི་འདི་དགོད་བྲ་འགྱོ་དོ་བཟུམ་ཅིག་མས་པ་ཏེ་སྨོ་ལགས། ད་ཨ་ནི་འབདཝ་ད་ལུ་ག་ར་གིས་ཨ་ནི་འདི་ཧེང་ངེ་ཐེང་ངེ་སྦེ་ཌའི་གརམ་འདི་སེམས་ཁར་བཞག་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས།